ལས་རིམ་འདི་ཨ་ནཱ་ཨིན་པས་ཟེར་ཞུ་དོ་ལགས། ཅང་ཅེ་གི་གླུ་གར་ཐིའེ་ཊར་ནང་ལུ་ཨ་ནཱ་འགྲན་བསྡུར་འདི་འབད་བ་ཅིན་ཨ་ནཱ་ཚུ་གི་བར་ན་ཨིན་པས་ཟེར་ཞུ་དོ་ལགས། འབྲུག་གི་ཞབས་ཁྲ་གི་རེནཌ་ཕའི་ནཱལ། तो ये लोग है आज का फाइनल। फाइनल में छः सात लोग है, ठीक है जी। ये गाना का जो वो कंपनी का नाम है वो ड्रुक की जटरा grand finale. First prize का ये मिलने वाला है आइसुज़ु, ठीक है जी। वैसे है। ད་རིས་ཀྱི་ལས་རིམ་འདི་ཨ་ནི་ནང་ཨིན་པས་ཟེར་ཞུ་དོ་ལགས། आज का प्रोग्राम इसमें चलेगा। सिनेमा हॉल, एक ठो mini cinema hall, एक छोटा सा। ལགས་སོ་ལགས། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་རིས་ཚེས་བཟང་མ་ངོ་མཁའ་འགྲོའི་དུས་ལུ་ཏེ་ཕུ་བོའི་གི་གླུ་མ་དང་འབའ་བོའི་གི་མི་གཉིས་འཕྱད་པའི་གི་ཏེ་ཆོས་སྦྱོར་བཟང་པོའི་གི་ཉིནམ་ལུ་ཏེ་ང་བཅས་ནཱ་ལྟདམོ་གཟིགས་ཏེ་བཞུགས་མི་ག་ར་ལུ་ཏེ་ང་བཅས་གཉིས་ཀྱི་ཁ་ཐུག་ལས་ཏེ་ནཱ་ལུ་བྱོན་པ་ལེགས་སོ་དང་བཀའ་དྲིན་དགའ་ཚོར་ཕུལ་ནི་ཟེར་ཞུ་ནི་ལགས། དང་པ་ར་ལེགས་སོ་ཅིག་ཕུལ་ཏེ་བཀའ་དྲིན་བསྐྱང་གནང་ལགས། ལགས་སོ། འདི་དང་གཅིག་ཁར་ལུ་ཏེ་ང་བཅས་འབྲུག་རྒྱལ་ཁབ་ཀྱི་ནང་འཁོད་ནང་རྐྱངམ་ཅིག་མ་ཚད་ཏེ་ཕྱིའི་རྒྱལ་ཁབ་ལས་ཕར་གཟིགས་ཏེ་བཞུགས་མི་ཕེསི་བུཀ་གི་ཐོག་ལས་ཡུ་ཊུབ་ཀྱི་ཐོག་ལས་སྦེ་གཞན་དང་གཞན་ཡང་ཏེ་རྒྱལ་ཁབ་ཕྱི་ནང་གཉིས་ཆ་ར་ལུ་གཟིགས་བཞུགས་མི་ག་ར་ལུ་ཏེ་འབྲུག་གི་ཞབས་ཁྲ་གི་མཐའ་གཅིག་འགྲན་བསྡུར་ནང་ལུ་ཏེ་ང་བཅས་ཀྱི་ཁ་ཐུག་ལས་བྱོན་པ་ལེགས་སོ་དང་གཟིགས་པ་བདེ་ལེགས་ཟེར་ཞུ་གེ་ལགས། ཏེ་འདི་དང་གཅིག་ཁར་ལུ་ལས་རིམ་འདི་འགོ་བཙུགས་པའི་སྐབས་ལས་ར་ like and share and subscribe འདི་ཚུ་ག་དེ་དྲག་དྲག་མཛད་གནང་ཟེར་ཞུ་ནི་ལགས། ནངས་པ་ལས་འདི་ང་བཅས་ཀྱི་འབྲུག་གི་ཞབས་ཁྲ་ཟེར་བའི་གི་ལས་རིམ་འདི་ལྟ་དགོ་མནོ་སྟེ་འབད་སོ་ཅི་རུང་ཡང་ལྟ་ནི་གི་དུས་ཚོད་ཅིག་མེད། ཏེ་ཕྱི་ནང་ལུ་ཡག་ཤོས་བདུན་སྦེ་ཡོད་ཟེར་ཞུ་ནི་ལགས། ཏེ་ཁྱེད་བདུན་ལས་ཁོང་བདུན་ལས་ཏེ་དགའ་བསུ་ཅིག་མཛད་དེ་བཀའ་དྲིན་བསྐྱང་གནང་ལགས། ད་ལས་རིམ་ཚུ་དེ་སྦེ་ར་སྒུག་སྟེ་སྡོདཔ་འདྲཝ་ཅིག་འབད་བ་ཅིན་ག་ར་ད་ཚོགས་རྒྱན་བཏང་ནི་དང་ཨང་དང་པ་ག་གིས་ཐོན་ག་སྨོ་མནོ་བའི་གི་རྩ་ལངས་ཏེ་གི་སྦེ་བཞུགས་བཞུགས་འོང་། དེ་འབདཝ་ལས་བརྟེན་ཏེ་གི་ལས་རིམ་འདི་ང་བཅས་ཡུན་མ་རིངམ་འགོ་བཙུགས་ད་གེ་ཟེར་ཞུ་ནི་སྨོ་ལགས། ལགས། ད་ཨ་ནི་འབདཝ་ད་ལུ་ང་བཅས་ར་འབྲུག་གི་རྒྱལ་ཁབ་འདི་སྔར་ཡང་འབྲུག་གི་རྒྱལ་ཁབ། ད་ལྟོ་ཡང་འབྲུག་གི་རྒྱལ་ཁབ། ཤུལ་ལས་ཡང་འབྲུག་གི་རྒྱལ་ཁབ། མ་འོངས་པ་ཡང་འབྲུག་གི་རྒྱལ་ཁབ། ཤུལ་མ་ཤུལ་མ་འབད་རུང་འབྲུག་གི་རྒྱལ་ཁབ་ཏེ་སྡོད་ནི་གི་དོན་ལུ་ག་ཅི་འབད་དགོ་པས་ཟེར་བ་ཅིན་ང་བཅས་ར་གིས་དགེ་བའི་བརྟན་བཞུགས་འདི་ཕུལ་དགོཔ་ཁག་ཆེ་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ག་ར་ད་ལས་རིམ་འདི་མཐར་འཁྱོལ་ཅན་ཅིག་འགྱོ་ནི་གི་དོན་ལུ་ཏེ་དགེ་བའི་བརྟན་བཞུགས་ཕུལ་གེ། ཏེ་ག་ར་ཡང་བཞེས་གནང་ཟེར་ཞུ་དོ་ལགས། ལགས་སོ་ལགས། བཀའ་དྲིན་ཆེ། ག་ར་ཞུ་སྟེ་བཀའ་དྲིན་བསྐྱང་གནང་ལགས། ལགས། ད་རིས་ང་བཅས་ར་འབྲུག་གི་ཞབས་ཁྲ་གི་ཏེ་བཟའ་ཚང་གི་ཁ་ཐུག་ལས་ཏེ་ད་རིས་ནཱ་ལུ་མགྱོནམ་སྦེ་འབོ་གནང་མི་འདི་གིས་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ལགས། ད་ཁོང་ར་ཞབས་ཁྲ་འཐེན་མི་དེ་ལས་དེ་བཟུམ་སྦེ་འགོ་འདྲེན་པ་དེ་ལས་དེ་བཟུམ་སྦེ་རོགས་གཏན་འཇགས་ཀྱི་ཏེ་ད་བཅོ་ཁ་རྐྱབ་གནང་མི་གི་དྲང་དཔོན་ཆ་ཁྱབ་དེ་ལས་ང་བཅས་ར་ནཱ་བྱོན་མི་སྐུ་མགྲོན་ཆ་ཁྱབ་སྦེ་ད་ད་རིས་ཀྱི་མཐའ་དཔྱད་འགྲན་བསྡུར་འདི་མ་བཏུབ་བཏུབ་སྦེ་ག་ར་བསམ་པ་རྫོགས་ཚུགསཔ་སྦེ་ར་ཏེ་འགྱོ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་སྦེ། འབྲུག་གི་ཞབས་ཁྲ་གི་འགོ་འདྲེན་པ་དེ་ལས་དེ་བཟུམ་སྦེ་ནཱ་གསལ་བཤད་པ་ང་བཅས་ར་གཏན་འཇགས་ཀྱི་དྲང་དཔོན་འདི་ཚུ་དེ་ལས་དེ་བཟུམ་སྦེ་ང་བཅས་ར་ཕམ་སྤུན་ཆ་ཆ་ཁྱབ་ག་ར་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ། ལགས་སོ། ད་ཤུལ་མའི་ལས་རིམ་འབད་བ་ཅིན་ཚོགས་རྒྱན་འདི་བཏང་ན་ད་རུང་ག་དེ་སྨོ་ཡ། ཚོགས་རྒྱན་བཏང་ན་ལགས། ཚོགས་རྒྱན་མི་བཏང་། ད་རུང་ཚོགས་རྒྱན་འདི་མ་བཏང་པའི་གི་ཧེ་མ་ག་ཅི་འབད་དགོ་པས་ཟེར་བ་ཅིན་ད་ལྟོ་ཚུན་ཚོད་འབྲུག་གི་ཞབས་ཁྲ་ཟེར་མི་འདི་ཏེ་ག་དེ་སྦེ་ཡོད་ག། འབྲུག་གི་ཞབས་ཁྲ་ཟེར་མི་གི་བརྗོད་དོན་འདི་ག་བཟུམ་ཅིག་ཡོད་ག་ག་ར་ཏེ་སྙན་སེང་སེང་འོང་ཟེར་ཞུ་ནི། ད་ད་རིས་བཟུམ་ཅིག་འབད་བ་ཅིན་ཏེ་ཁོང་པདྨ་ཏོག་ཏི་གིས་སྦེ་ཏེ་དྲག་ཤོས་འབྲུག་ནང་ཡོད་པའི་མི་ངོམ་བདུན་ཡོད་ཟེར་ཞུ་ནི་ལགས། ཨ་ནི་མི་ངོམ་བདུན་གྱི་གསུང་སྐད་ཀྱི་ཐོག་ལས་སྦེ་དངོས་སུ་སྦེ་ཏེ་ད་རིས་ནཱ་བྱོན་མི་ཆ་ཁྱབ་དང་ལྷག་པར་དུ་ཡང་ཕར་རྒྱང་མཐོང་གཟིགས་ཏེ་བཞུགས་མི་ཕེསི་བུཀ་གཟིགས་ཏེ་བཞུགས་མི་ཡུ་ཊུབ་གཟིགས་ཏེ་བཞུགས་མི་ག་ར་ལུ་ཏེ་ང་བཅས་ཀྱིས་ནཱ་ལས་ཕར་དངོས་སུ་སྦེ་ར་ཕུལ་གེ་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཁོང་དྲག་ཤོས་བདུན་ནང་ཡོད་མི་ཏེ་མི་ངོམ་ཚུ་ལུ་ང་བཅས་ཁ་ཐུག་ལས་བྱོན་པ་ལེགས་སོ་ཅིག་མཛད་གནང་ཟེར་ཞུ་ནི་དང་གཅིག་ཁར་ཐིམ་སོང་ཟེར་མི་འདི་ཕུལ་ནི་ལགས། ལགས་སོ། བྱོན་པ་ལེགས་སོ་ལགས། ལགས་སོ་ཟེར་ཞུ་ནི་ལགས། ད་འབྲུག་གི་ཞབས་ཁྲ་འདི་ཟླ་ངོ་གསུམ་དང་གཅིག་གི་རིང་ལུ་ཏེ་འགྲན་བསྡུར་འབད་མི་ཏེ་བཅའ་མར་གཏོགས་མི་མཁས་མཆོག་ཧེང་ཤོས་ཨ་ནི་འདི་ཚུ་ཨིན་ཟེར་ཞུ་ནི་ལགས། ད་ཨ་ནི་ནང་ལས་མི་ངོམ་གཅིག་འདི་ད་མ་ག་གིས་ཐོབ་ག་ང་བཅས་ཀྱིས་རྩ་དང་སྤུ་ལས་ར་མི་ཤེས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ནཱ་དྲག་ཤོས་འབྲུག་ཏེ་མི་ངོམ་བདུན་ལུ་ང་བཅས་ཁ་ཐུག་ལས་བཀྲ་ཤིས་བདེ་ལེགས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། འབྲུག་གི་ཞབས་ཁྲ་འདི་མེདཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ལམ་སྲོལ་འདི་མིན་འདུག་ཟེར་ཞུ་ནི་ལགས། ལམ་སྲོལ་འདི་མེདཔ་འདྲཝ་ཅིག་འབད་བ་ཅིན་ཞི་བདེ་འདི་མིན་འདུག་ཟེར་ཞུ་ནི་ལགས། ཞི་བདེ་འདི་མེདཔ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ར་གི་རྒྱལ་ཁབ་འདི་ཏེ་བདེ་སྐྱིད་ཟེར་མི་འདི་མི་འོང་ནི་མས། དེ་འབདཝ་ལས་བརྟེན་ཏེ་གིས་སྦེ་ཞི་བདེ་དང་དགའ་སྐྱིད་ཀྱི་གཙོ་བོ་འདི་འབྲུག་གི་ཞབས་ཁྲ་ཨིནམ་ལས་བརྟེན་ཏེ་གིས་འབྲུག་གི་ཞབས་ཁྲ་གཟིགས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལགས་སོ། ད་ནཱ་བྱོན་མི་རྐྱངམ་ཅིག་མེན་པར་ཏེ་ཡོངས་འབྲེལ་གྱི་ཐོག་ལས་དངོས་མཐོང་སྦེ་གཟིགས་བཞུགས་མི་འདི་ཚུ་གི་དོན་ལས་ཏེ་ང་བཅས་དྲག་ཤོས་བདུན་འདི་རེ་རེ་བཞིན་དུ་སྦེ་ངོ་སྤྲོད་འབད་ནི་ཨིན་ཟེར་ཞུ་ནི་ལགས། དང་པ་ར་ཏེ་ཁོ་གི་མིང་འདི་འབད་བ་ཅིན་ཏེ་ཚེ་རིང་བཀྲ་ཤིས་ཟེར་སླབ་ཨིན་ལགས། ཚེ་རིང་བཀྲ་ཤིས་ཡུལ་འདི་འབད་བ་ཅིན་བཀྲ་ཤིས་སྒང་ལས་ཨིན་ཟེར་ཞུ་ནི་ལགས། ཏེ་ཁོ་གི་མིང་འདི་འབད་བ་ཅིན་ཀི་ཤཱན་རའི་ཟེར་སླབ་ཨིན་ལགས། ཀི་ཤཱན་རའི་འདི་ཡུལ་འདི་འབད་བ་ཅིན་གསར་སྤང་རྫོང་ཁག་ནང་ལས་ཨིན་ལགས། ཁོ་གི་མིང་འདི་འབད་བ་ཅིན་ཏེ་འཕྲིན་ལས་ཕུན་ཚོགས་ཟེར་སླབ་ཨིན་ལགས། ཏེ་ཁོ་ར་ཡུལ་འདི་འབད་བ་ཅིན་བཀྲ་ཤིས་གཡང་རྩེ་རྫོང་ཁག་ནང་ལས་ཨིན་ཟེར་ཞུ་ནི་ལགས། མོ་གི་མིང་འདི་འབད་བ་ཅིན་ཆོས་སྐྱིད་སྒྲོལ་མ་ཟེར་སླབ་ཨིན་ལགས། ཏེ་མོ་ར་བཀྲ་ཤིས་སྒང་རྫོང་ཁག་ནང་ལས་ཨིན་ཟེར་ཞུ་ནི་ལགས། ཁོ་གི་མིང་འདི་འབད་བ་ཅིན་རྣམ་རྒྱལ་བསྟན་འཛིན་ཟེར་སླབ་ཨིན་ལགས། ཁོ་ཡུལ་འདི་འབད་བ་ཅིན་ཕར་དབང་འདུས་རྫོང་ཁག་ནང་ལས་ཨིན་ཟེར་ཞུ་ནི། ད་མོ་གི་མིང་འདི་འབད་བ་ཅིན་ཚེ་བརྟན་དབང་མོ་ཟེར་སླབ་ཨིན་ལགས། ཚེ་བརྟན་དབང་མོ་འདི་ཡུལ་འདི་འབད་བ་ཅིན་ཀྲོང་གསར་རྫོང་ཁག་ནང་ལས་ཨིན་ཟེར་ཞུ་ནི་ལགས། ད་མཇུག་ར་ཏེ་ཁོ་གི་མིང་འདི་འབད་བ་ཅིན་ཧབ་ཚེ་རིང་ཟེར་སླབ་ཨིན་ལགས། ཧབ་ཚེ་རིང་གི་ཡུལ་འདི་འབད་བ་ཅིན་དབང་འདུས་རྫོང་ཁག་ནང་ལས་ཨིན་ཟེར་ཞུ་ནི། སྐུ་ངོ་བདུན་དྲག་ཤོས་འབྲུག་ནང་ལུ་ལྷོད་དེ་ཡོད་མི་ཆ་ཁྱབ་འདི་ད་ཨ་ནི་ཨིན། ད་ཁོང་ཆ་ཁྱབ་བཟུམ་ཅིག་འབད་བ་ཅིན་དབྱངས་ཅན་ལྷ་མོ་གི་ཀ་ཟན་དང་སྲིངམ་དང་སིས་ཊར་འདི་ཚུ་ག་ར་ནཱ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་ཁོང་ཆ་ཁྱབ་ཀྱིས་འདི་ཡར་ལས་མར་དབྱངས་ཅན་ལྷ་མོ་གིས་ཏེ་ནཱ་འབྲུག་རྒྱལ་ཁབ་ནང་ལུ་འབྲུག་གི་ཞབས་ཁྲ་འཐེན་ཟེར་བཏང་བཏངམ་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་བཀོད་མི་དུང་ཕྱུར་ནང་ལུ་དབྱངས་ཅན་ལྷ་མོ་གི་ཏེ་གསུང་སྐད་འདི་ཚུ་ག་ར་འཁྱིད་དེ་གིས་ཡོད་པས། དེ་འབདཝ་ལས་བརྟེན་ཏེ་གིས་སྦེ་བཀྲ་ཤིས་བདེ་ལེགས་ཟེར་ལགས་སོ་ལགས། ལགས་སོ། ད་རྣམ་རྒྱལ་བསྟན་འཛིན་ཨིན་མས་ཟེར་ཞུ་ནི་ལགས། རྣམ་རྒྱལ་བསྟན་འཛིན་བཟུམ་ཅིག་ལུ་འབད་བ་ཅིན་ད་ག་དེ་ཅིག་གནང་ནུག་ག་ད་ག་ར་གིས་གཟིགས་དོ་འོང་ཟེར་ཞུ་ནི་ལགས། 35 དང་ཚག་9 ཨིན་མས། ཧབ་ཚེ་རིང་ལུ་35 དང་ཚག་8 ལགས། ཀི་ཤཱན་རའི་ལུ་ 35 དང་ཚག་4 ལགས། ཆོས་སྐྱིད་སྒྲོལ་མ་ལུ་འབད་བ་ཅིན་35 དང་ཚག 7། ཚེ་རིང་བཀྲ་ཤིས་ལུ་འབད་བ་ཅིན་ 35 དང་ཚག 1 ཨིན་མས་ཟེར་ཞུ་ནི་ལགས། ཚེ་བརྟན་དབང་མོ་ལུ་ 35 དང་ཚག 5 ལགས། མཇུག་ར་འཕྲིན་ལས་ཕུན་ཚོགས་ལུ་འབད་བ་ཅིན་ 35 དང་ཏེ་ཚག 6 ཨིན་མས་ཟེར་ཞུ་ནི་ལགས། ལེགས་སོ། ལེགས་སོ་ལགས། ད་ལྟོ་ཚུན་ཚོད་ཚོགས་རྒྱན་གྱི་རྒྱབ་སྐྱོར་ལེགས་ཤོམ་སྦེ་ར་གནང་ནུག་ཟེར་ཞུ་ནི་ལགས། ཨིན་དེ་འབད་ཞུ་རུང་ར་ཚོགས་རྒྱན་འདི་ད་ང་བཅས་ར་བྱིངས་ཀྱི་མཆོད་རྟེན་བཟུམ་སྦེ་ཨིན་ཟེར་ཞུ་ནི་ལགས། ད་ལྟོ་ར་ཡར་བཞེངས་ད་ཨིན་ན་བ་ཅིན་ད་ལྟོ་ར་མར་བཞུགས་ཏེ་འགྱོ་ནི་གི་ཉེན་ཁ་ཡོད་པའི་གི་ཏེ་ནི་ལས་རིམ་ཅིག་ར་ཨིན་ཟེར་ཞུ་ནི་ལགས། ཨ་ནི་འབད་འབདཝ་ད་ལུ་སྐར་མ་ཆུ་ཚོད་ 10 ཚུན་ཚོད་ང་བཅས་ཚོགས་རྒྱན་གྱི་བརྒྱུད་ལམ་སྒོ་ཕྱེ་སྟེ་ར་བཞག་འོང་ཟེར་ཞུ་ནི་ལགས། ཨ་ནི་འབད་འབདཝ་ད་ནཱ་བུ་གི་ཐུགས་ཁར་ཡོད་མི་གི་ཏེ་དོ་འགྲན་པ་འདི་ཚུ་ད་རིས་སྣུམ་འཁོར་ཨི་སུ་ཛུ་འདི་ད་འདི་གིས་སྦེ་ག་ཏེ་བཀྲ་ཤིས་སྒང་ཁ་ཐུག་བསྐྱལ་ན་བཀྲ་ཤིས་གཡང་རྩེ་ལུ་བསྐྱལ་ན་གསར་སྤང་ལུ་བསྐྱལ་ན་དེ་བཟུམ་སྦེ་དབང་འདུས་རྫོང་ཁག་ནང་བསྐྱལ་ན་འདི་ཚུ་ག་ར་ནཱ་བུ་གི་ཕྱག་ལུ་ཡོད་ཟེར་ཞུ་ནི་ལགས། ལགས་སོ་ལགས། ད་བར་མཚམས་དང་པ་འདི་དེ་ཅིག་སྦེ་མཇུག་བསྡུ་སྟེ་གི་སྦེ་ད་ང་བཅས་ལས་རིམ་དངོས་གཞི་འདི་ནཱ་ལས་འགོ་བཙུགས་ནི་ཨིན་ཟེར་ཞུ་ནི་ལགས། ང་བཅས་ཀྱིས་ནཱ་ལས་གླུ་གཞས་ཀྱི་ལས་རིམ་འདི་མ་ཕུལ་བའི་གི་ཧེ་མ་ནཱ་ལས་ལེའུ་འཁྲབ་ནི་གི་ལས་རིམ་སྟོན་པ་ལེགས་སོ་གི་གླུ་གཞས་འདི་ག་གི་ཁ་ཐུག་ལས་ཕུལ་ནི་སྨོ་ཟེར་བ་ཅིན་སྨན་ལྗོངས་གླུ་དབྱངས་ཀྱི་ཁ་ཐུག་ལས་ཕུལ་ནི་ཨིན་ཟེར་ཞུ་ནི་ལགས། ཏེ་གཟུགས་ཁ་ལུ་གྱོན་ཆས་འདི་ཚུ་ག་ར་ང་བཅས་ར་འབྲུག་གི་ཆས་སྒྲིག་སྟེ་གི་སྦེ་ཡོདཔ་མ་ཚད་ཏེ་ཞབས་ཁྲ་གི་ཚིག་དང་ལེའུ་འཁྲབ་པའི་འཁྲབ་ཐངས་ཚུ་འཛམ་གླིང་རྒྱལ་ཁབ་གཞན་དང་མ་འདྲ་བའི་གི་ལེའུ་བཏུ་སྟེ་གི་སྦེ་ཏེ་ག་ར་སྤྲོ་བ་ཆེ་ཏོག་ཏོ་བཟོ་ནི་གི་དོན་ལུ་བཅའ་སྒྲིག་ཚུད་དེ་ཡོད་ཟེར་ཞུ་ནི་ལགས། ད་འབདན་ཚོགས་རྒྱན་གནང་ནི་གི་དུས་ཚོད་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་འབྲུག་གི་ཞབས་ཁྲ་ཐེངས་དང་པ་གི་མཐའ་དཔྱད་འགྲན་བསྡུར་འདི་ད་རིས་འགྱོ་དོ་ཟེར་ཞུ་ནི་ལགས། ད་ནཱ་ལས་མར་ཞབས་ཁྲ་དང་པ་འདི་ར་ག་གིས་ཕུལ་ནི་སྨོ་ཟེར་བ་ཅིན་ཨི་ཤན་རའི་གསར་སྤང་གི་ཁ་ཐུག་ལས་རྫོང་ཁག་ནང་ལས་བྱོན་མི་གི་ཁ་ཐུག་ལས་ཕུལ་ནི་ཨིན་ཟེར་ཞུ་ནི་ལགས། མོ་ལུ་བཞེས་རོགས་སྦེ་ག་གིས་ཕུལ་ནི་སྨོ་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་སྔོན་མ་འབད་བ་ཅིན་ན་ཆུང་ཚེ་རིང་དབྱངས་སྐྱིད། ད་རིས་འབད་བ་ཅིན་ན་གཞོན་ཚེ་རིང་དབྱངས་སྐྱིད། བྱོན་པ་ལེགས་སོ་ཟེར་ཞུ་དོ་ལགས། མི་གི་ན་གཞོན་ཚེ་རིང་དབྱངས་སྐྱིད་ཀྱི་ཁ་ཐུག་ལས་ཨི་ཤཱན་རའི་གི་བསྟོད་པ་ཅིག་རྐྱབ་སྟེ་གི་སྦེ་ཁྱོད་ཀྱི་རྣ་བ་ལུ་ཁོ་གི་སྐད་འདི་ག་དེ་སྦེ་འདུག་གོ། ཨ་ནི་འབྲུག་མི་ཡོངས་ལུ་ཞུ་ཞིནམ་ལས་ཏེ་ཁོ་གི་དོན་ལུ་ཚོགས་རྒྱན་གྱི་རྒྱབ་སྐྱོར་ཅིག་ནཱ་གིས་ཞུ་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་ལགས། ཏེ་དང་པ་ར་འབྲུག་གི་ཞབས་ཁྲ་ལྟདམོ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ང་ར་གིས་སླབ་ནི་ཟེར་རུང་ཡང་ཏེ་ཁོ་ལུ་ཚོགས་རྒྱན་ག་དེ་དྲག་དྲག་བཙུགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ཏེ་ངོ་རིས་དང་ཚུ་ཞུ་རུང་ད་མ་ད་ཏེ་གཙོ་བོ་འདི་ར་གསུང་སྐད་འདི་ག་ཡོད་མི་འདི་ནང་ལུ་ཏེ་ཚོགས་རྒྱན་ག་དེ་དྲག་དྲག་བཙུགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། བརྒྱ་ཆ་ལས་100་ཐོབ་སྟེ་གི་སྦེ་ཨང་དང་པ་ཐོན་ཏེ་གི་སྦེ་འགྱོ་ཚུགས་པའི་གི་བཀྲ་ཤིས་སྨོན་ལམ་ཡོད་དོ་ག་ལགས། ལགས་སོ་བཀའ་དྲིན་ཆེ། ཁོ་ལུ་ལེགས་སོ་ཅིག་ལགས། འདི་ག་གི་ཁ་ཐུག་ལས་ཕུལ་ནི་སྨོ་ཟེར་བ་ཅིན་བཀྲ་ཤིས་གཡང་རྩེ་ལས་ཨིན་མི་གི་འཕྲིན་ལས་ཕུན་ཚོགས་ཀྱི་ཁ་ཐུག་ལས་ཕུལ་འོང་ཟེར་ཞུ་ནི། ལགས་སོ་ཟེར་ཞུ་ནི་ལགས། གནམ་མེད་ས་མེད་ཧན་ཏོང་ཏོ་སྦེ་ར་ཕུལ་གནང་ཡི་ཟེར་ཞུ་ནི་ལགས། ད་ཏེ་སེང་གེ་དང་འཕྲིན་ལས་ཨིན་ཟེར་ཞུ་ནི། ད་སེང་གེ་བཟུམ་ཅིག་འབད་བ་ཅིན་ཏེ་ཧེ་མ་འབྲུག་གི་ཀ་ལ་པིང་ཀ་ནང་ལུ་ལྟདམོ་གཏོགས་ཏེ་གི་སྦེ་ཏེ་མིང་གཏམ་ཅན་པའི་གི་ན་གཞོན་ཅིག་ར་ཨིན་ཟེར་ཞུ་ནི་ལགས། ཏེ་ད་རིས་འཕྲིན་ལས་ལུ་ཞལ་རོགས་སྦེ་རྒྱབ་སྐྱོར་སྦེ་ནཱ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་དུས་ཅི་ཞབས་ཁྲ་ག་དེ་ཅིག་གསརཔ་བཟོ་ཡི་ཟེར་བ་ཅིན་ཞབས་བྲོ་16་གསརཔ་བཟོ་སྟེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་འབྲུག་གི་ཞབས་ཁྲ་གི་འདི་མི་ཉམས་གོང་འཕེལ་ཉམས་པ་སོར་ཆུད་གསར་རྩོམ་འདི་ཚུ་ག་ར་འདི་ནང་ཚུད་དེ་ཡོད་ཟེར་ཞུ་ནི། གཙོ་ཤེས་རབ་ཁོ་ར་ད་ལྟོ་ནཱ་ལུ་རི་ནག་རྩེ་ལས་ཟེར་མི་གི་གླུ་གཞས་འདི་ཕུལཝ་ད་ག་ར་གིས་མཁྱེན་ཚུགས་ཟེར་ཞུ་ནི། བྱོན་པ་ལེགས་སོ་ཅིག་མཛད་དེ་བཀའ་དྲིན་བསྐྱང་གནང་ལགས། ད་ག་ར་ག་དེམ་ཅིག་འགྱུར་བཅོས་ཡར་སོ་ཡི་ག་ཟེར་ཐུགས་བསམ་བཞེས་དེ་འདྲ་ཅིག་འབད་བ་ཅིན་ཆུ་ཚོད་8ཚུན་ཚོད་ཀྱི་ནང་འཁོད་ནང་ལུ་འགྱུར་བཅོས་ག་དེ་སྦེ་ཡར་སོ་འདུག་ག། འགྱུར་བ་ག་དེ་སྦེ་ཡར་སོ་འདུག་ག། བཞི་འགྱུར་ར་ཡར་སོ་འདུག་ག། གཉིས་འགྱུར་ར་ཡར་སོ་འདུག་ག། བདུན་འགྱུར་ཡར་སོ་འདུག་ག། ཚར་གཅིག་གཟིགས་གནང་ཟེར་ཞུ་ནི་ལགས། ཆུ་ཚོད་8ཚུན་ཚོད་ཀྱི་ལགས། ལགས་སོ། རྣམ་རྒྱལ་བསྟན་འཛིན་བཟུམ་ཅིག་འབད་བ་ཅིན་39དང་ཚག་གཅིག་ལགས་བརྒྱ་ཆ། ཧབ་ཚེ་རིང་བཟུམ་ཅིག་འབད་བ་ཅིན་38དང་ཚག་བདུན་ཨིན་མས་ཟེར་ཞུ་ནི། ཀི་ཤན་རའི་འབད་བ་ཅིན་36དང་ཚག་གཅིག་ལགས། ཆོས་ཀྱི་སྒྲོལ་མ་བཟུམ་ཅིག་འབད་བ་ཅིན་36དང་ཚག་དགུ། ཚེ་རིང་བཀྲ་ཤིས་བཟུམ་ཅིག་འབད་བ་ཅིན་36དང་ཀླད་ཀོར་ཨིན་པས་ཟེར་ཞུ་ནི། ཚེ་བརྟན་དབང་མོ་བཟུམ་ཅིག་འབད་བ་ཅིན་39དང་ཚག་བརྒྱད། འཕྲིན་ལས་ཕུན་ཚོགས་བཟུམ་ཅིག་འབད་བ་ཅིན་36དང་ཚག་གསུམ་ཨིན་པས་ཟེར་ཞུ་ནི་ལགས། ཚེ་རིང་བཀྲ་ཤིས་ལུ་ད་རེས་རྒྱབ་སྐྱོར་འབད་བར་ག་བྱོན་ཡི་ཟེར་བ་ཅིན་ཏེ་སིང་གར་འཇམ་དབྱངས་ཆོས་སྒྲོན་བྱོན་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་འཇམ་དབྱངས་ཆོས་སྒྲོན་དང་ཚེ་རིང་བཀྲ་ཤིས་ལུ་རྩམ་པ་ཀ་ཡི་མེ་ཏོག་ཕུལ་ནི་ལུ་ལེགས་སོ་ཅིག་མཛད་གནང་ཟེར་ཞུ་དོ་ལགས། འབྲུག་རྒྱལ་ཁབ་ནང་ལུ་སྐད་ཧེ་མི་གི་ཏེ་སངས་རྒྱས་པདྨ་གི་ཁ་ཐུག་ལས་སྦེ་ནམ་མཁའི་ཟླཝ་ཟེར་མི་འདི་ཕུལ་འོང་། ག་ར་གིས་དགའ་བསུ་ཅིག་མཛད་དེ་བཀའ་དྲིན་བསྐྱང་གནང་ལགས། ཐབས་ཚེ་རིང་ལུ་རྒྱབ་སྐྱོར་གནང་པར་ག་བྱོན་ཡི་ཟེར་བ་ཅིན་ཏེ་སངས་རྒྱས་དཔལ་མོ་ནཱ་བྱོན་ཡི་ཟེར་ཞུ་ནི། སངས་རྒྱས་དཔལ་མོ་འབད་དེ་འབད་ས་ཅིག་ར་ང་བཅས་ར་འབྲུག་རྒྱལ་ཁབ་ནང་ཨ་ནི་བཟུམ་མའི་གི་ལས་རིམ་ནང་ལུ་བཅའ་མར་གཏོགས་ཏེ་གིས་སྦེ་མིང་གཏམ་ཐོན་མི་གི་མི་ངོམ་ཅིག་ར་ཨིན་ཟེར་ཞུ་ནི། ཏེ་ད་རིས་ནཱ་དོ་འགྲན་པ་ཐབས་ཚེ་རིང་སྨོ་ལགས། ཏེ་ཁོ་གི་གསུང་སྐད་ཀྱི་གཞི་འདི་ཏེ་གཞན་དང་མ་འདྲཝ་ཅིག་ར་འདུག་ཟེར་ཞུ་དོ་ལགས། ཏེ་ནཱ་བྱོན་མི་ཡོངས་དང་། ད་ལྷག་ཚེ་རིང་གིས་འཐེན་མི་གི་ཞབས་ཁྲ་འདི་འབད་བ་ཅིན་ནམ་མཁའི་ཟླཝ་ཟེར་མི་འདི་ཏེ་ང་བཅས་ར་ཚིག་དང་གདངས་དབྱངས་བརྩམས་མི་འདི་ཏེ་འབྲུག་སུ་ཤེས་རབ་ཨིན་པས། སྙན་ཆ་འབད་བ་ཅིན་ཏེ་བཀྲ་ཤིས་དབང་འདུས་ཨིན་པས་ཟེར་ཞུ་ནི། ཁོང་གཉིས་སྦེ་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ་ཟེར་ཞུ་ནི་ལགས། ད་ཁོ་གིས་ར་འབད་དེ་འབད་ས་ཅིག་ར་ཡང་ཏེ་ད་ཕམ་ཉམ་ཆུང་ཅིག་འབད་ནི་འདི་གིས་ཏེ་ད་ཕྱི་རྒྱལ་ཁབ་ལས་ཕར་འགྱོ་ནི་བ་འདི་སྣུམ་འཁོར་འདི་ར་དྲག་ནི་མས། ཚོགས་རྒྱན་གྱི་རྒྱབ་སྐྱོར་འདི་ཚུ་གནང་ཟེར། ཁྱེད་ཀྱིས་ཚོགས་རྒྱན་རྒྱབ་སྐྱོར་གནངམ་འདྲཝ་ཅིག་འབད་བ་ཅིན་ང་བཅས་གཉིས་ཀྱི་ཁ་ཐུག་ལས་ཧིང་ལས་ར་ཁྱོད་ལུ་ག་I love you ཟེར་མི་འདི་ཨིན་པས་ཟེར་ཞུ་ནི་ལགས། ཁོ་དང་གཅིག་ཁར་ལུ་ཆ་རོགས་སྦེ་བཞེས་རོགས་སྦེ་ག་ཡོད་ཟེར་བ་ཅིན་ཏེ་སིང་གར་ང་བཅས་ར་གི་གླུ་གཞས་འཐེན་མི་གླུ་གཞས་བརྩམས་མི་ཕུར་པ་རིག་གསལ་ཡོད་ཟེར་ཞུ་ནི། ཁོང་གཉིས་ལུ་ག་རའི་ཁ་ཐུག་ལས་བྱོན་པ་ལེགས་སོ་ལགས། ཆང་ལས་མངར་བའི་གི་བྲོ་ཅིག་ག་ཏེ་ཡོད་ག་མ་ཤེས། ཁོང་གཉིས་ཁ་ཐུག་ལས་འཐེན་གནང་འོང་ཟེར་ཞུ་ནི་ལགས། ལགས། ད་ལྟོ་གི་གླུ་གཞས་འདི་ག་དེམ་ཅིག་ཧེ་མའི་གོ་སྨོ་ལགས། གོ་སྦེ་ང་བཅས་ར་གི་ཚེ་བརྟན་དབང་མོ་ལུ་བསྟོད་པའི་གི་ཚིག་ཅིག་ཕུལ་ཏེ་གི་སྦེ་ཚོགས་རྒྱན་ཅིག་རྒྱབ་སྐྱོར་ཞུ་སྟེ་བཀའ་དྲིན་བསྐྱང་གནང་ཟེར་གསོལཝ་ཅིག་བཏབ་དགོ་པས་ལགས། ལགས། ད་ཀྲོང་གསར་མའི་ཚེ་རིང་མའི་སྒྲུབ་མཆོད་འདི་ཏེ་ག་ནི་བ་བྱིན་རླབས་ཆེ། བྱིན་རླབས་ཆེ་ནི་འདི་གིས་དངོས་གྲུབ་འདི་མོ་ར་གིས་བསྐུལ་མ་བྱ་སྦེ་སྐྱིད་ག་ནི་བ་ཧན་ཏོང་ཏོ་སྦེ་འདུག་ལགས། ད་ད་ཅི་ཞབས་ཁྲ་གི་ནང་ལུ་ཆུ་མོ་སྐམ་ག་མི་སྐམ་ཨོམ་ཆུ་འཁྱིལ་ག་མི་འཁྱིལ་འདི་ཁྲི་གདུགས་ཉི་མའི་རྒྱུད་ལུ་རག་ལས་ཟེར་ཞབས་ཁྲ་འདི་ནང་ལུ་གི་འདུག་ལགས། མོ་ཨང་དང་པ་ཐོབ་ནི་ཨིན་ན། ཨི་སུ་ཟུ་འདི་ད་ནི་ཨིན་ན། ཕྱི་ཁ་ལུ་དཔེ་ཆ་ལྟ་བར་འགྱོ་ནི་ཨིན་ན་འདི་གཟིགས་མི་ཡོངས་ཀྱི་ཚོགས་རྒྱན་འདི་ལུ་རག་ལས་ནི་ཨིན་པས་ཟེར། དེ་འབདཝ་ལས་བརྟེན་ཏེ་གི་སྦེ་ཏེ་ད་ག་ནི་བ་ཧན་པའི་གི་སྐྱིད་སྡུག་ག་ནི་བ་འོས་འབབ་དང་ལྡན་པའི་གི་རྒྱབ་སྐྱོར་གནང་སྟེ་གི་སྦེ་ད་རིས་ཏེ་ད་སྣུམ་འཁོར་འདི་ཀྲོང་གསར་ཁ་ཐུག་ལུ་ད་ནི་ཡོདཔ་ཅིག་གི་རྒྱབ་སྐྱོར་ཅིག་མཛད་གནང་། ད་ཚེ་བརྟན་གྱིས་ང་བཅས་ལས་སྦེ་ཕུར་པ་རིག་འཛིན་གྱིས་ཞུ་དོ་བཟུམ་སྦེ་ར་ཏེ་ཨི་སུ་ཟུ་འདི་ཀྲོང་གསར་ད་འགྱོ་ནི་སྨོ། ཡང་ཅིན་ང་བཅས་ར་རཏྣ་ཨེ་ཇུ་ཀེ་ཤཱན་ཀོན་སལ་ཊེན་སི་གི་དངོས་གྲུབ་ཞུ་སྟེ་གི་སྦེ་མར་ཨོསི་ཊ੍ރེ་ལི་ཡ་ལུ་འཕུར་ནི་སྨོ། ཁྱོད་ར་གི་ཁ་ཐུག་ལས་གདམ་ཁ་འདི་ག་དེ་སྨོ། ལགས་སོ་ལགས། འདི་ད་ལྟོ་ཨ་ཙི་ཐག་བཅད་མ་ཚུགས་ལགས། ད་མ་ཚ་ལས་ཞུ་གེ་ཟེར་ཞུ་དོ་ལགས། ཡ་ལགས། མོ་ཐོབ་ད་ཞུ་གེ་ཟེར་མས། ད་ལྟོ་ཐག་བཅད་མ་ཚུགས་ཟེར་མས། ལགས་སོ། བཀའ་དྲིན་ཆེ་ཟེར་མས། ལེགས་སོ་ཅིག་ལགས། ཤར་ཚེ་རིང་རྣམ་རྒྱལ་ཟེར་མི་འདི་གི་སྐོར་ལས་ང་གིས་ནཱ་ལས་གནམ་མེད་ས་མེད་བསྟོད་པ་ཕུལ་ཡི་ཟེར་ཞུ་ནི་ལགས། ག་ར་གིས་མཁྱེན་ས་ཨིན། ཡོངས་གྲགས་ཅན་ཅིག་ཨིན་ཟེར་ཞུ་ནི་ལགས། ག་དེ་སྦེ་འཐེན་ཕུལ་ཨིན་ན་འདི་ད་རེས་ཚར་གཅིག་འབྲུག་གི་ཞབས་ཁྲ་གི་ལས་རིམ་གྱི་འཁྲབ་སྟེགས་ཀྱི་ཁ་ཐུག་ལས་སྦེ་ཕུལ། ག་ར་གིས་རྒྱབ་སྐྱོར་ཅིག་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཀི་ཤན་རའི་35 དང་ཚག་དྲུག། ཆོས་སྐྱིད་སྒྲོལ་མ་39 དང་ཚག་ དང་ཚར་དགུ། ཚེ་རིང་བཀྲ་ཤིས་45དང་ཚར་ལྔ། ཚེ་བརྟན་དབང་མོ་44དང་ཚར་བདུན། འཕྲིན་ལས་ཕུན་ཚོགས་35དང་ཚར་དགུ་ཟེར་ཞུ་ནི་ལགས། སྣུམ་འཁོར་གྱི་ཁ་ཐུག་ལས་ཏེ་ང་བཅས་ལུ་ཏེ་རྒྱབ་སྐྱོར་འབད་མི་ག་ཐོན་གོ་ཟེར་བ་ཅིན་ཕྲང་ཕྲང་ས་ར་ཏེ་སྣུམ་འཁོར་རྒྱབ་སྐྱོར་འབད་མི་འདི་མི་ངོམ་ག་ཡང་མ་ཐོན། ཏེ་ང་བཅས་ར་འབྲུག་པའི་གི་མི་སེར་དེ་བཟུམ་སྦེ་ང་བཅས་ར་ནཱ་ལུ་དོ་འགྲན་འབད་མི་ཆ་ཁྱབ་ཀྱི་ཕམ་སྤུན་ཆ་ཆ་ཁྱབ་ར་ཨིན་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ཁོང་ཕམ་སྤུན་ཆ་ཆ་ཁྱབ་ལུ་བཀའ་དྲིན་དགའ་ཚོར་ཅིག་ཕུལ་གེ་ཟེར་ཞུ་ནི་ལགས། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ང་ར་ཕྲང་སྟེ་ར་ཞུ་ད་གེ་ད་རིས་བླམ་ཆོསཔ་འདྲཝ་ཨིན་ཟེར་ཞུ་ནི་ལགས། མང་ཤོས་ཅིག་གིས་སླབ་མས་རྒྱལ་གྲས་རྒྱལ་གྲས་ཟེར། ང་རྒྱལ་གྲས་ཨིན་ཟེར་ཞུ་ནི་ལགས། ང་བཏུབ་མ་བཏུབ་པའི་གི་རྣམ་གཞག་ལེགས་ཤོམ་སྦེ་ར་ཤེས། ང་གིས་ང་དཔེ་ཆ་ནང་པའི་གི་རིག་གཞུང་ལྟ་མི་ཅིག་ཨིན། ཨ་ནི་འབདཝ་ད་ངེ་གི་སེམས་ཁ་ལུ་མི་ཕར་ལོགམ་འདི་མེདཔ་བཏང་ནི་གི་མནོ་བསམ་འདི་རྩ་དང་ཕུ་ལས་ར་མེད་ཟེར། ཨ་ནི་འབད་ནི་འདི་གིས་ད་ལས་ཕར་ད་ང་གིས་འབྲུག་གི་ཞབས་ཁྲ་གི་མི་ངོམ་ཆ་ཁྱབ་བཀོ་རྩ་དང་ཕུ་ལས་ར་མི་བཞག། ནམ་ར་ཨིན་རུང་གོ་སྐབས་ས་གོ་ཁོང་ལུ་བཟོ་སྟེ་ཕུལ་ཕུལ་ས་ར་སྡོད་འོང་ཟེར། ཨ་ནི་འབདཝ་ད་ད་རིས་རྒྱལ་ཁ་ཐོབ་མི་ལུ་བཀྲ་ཤིས་བདེ་ལེགས། རྒྱལ་ཁ་མ་ཕམ་ཐུགས་མ་ཕམ་ཟེར་ཞུ་ནི། བཀའ་དྲིན་ཆེ་ལགས། ད་འདི་དང་གཅིག་ཁར་ལུ་ད་འབདན་ང་བཅས་ཀྱིས་གྲུབ་འབྲས་འདི་སྟོན་ནི་གི་དོན་ལུ་རེ་ཌི་གྲ་སྒྲིག་ཡར་སོ་ཡི། ནཱ་བུ་ཡང་གྲ་སྒྲིག་ཨིན་ན་ལགས། ལགས་སོ། དེ་འབད་བ་ཅིན་བར་མཚམས་ཅིག་གི་ཤུལ་ལས་བཅར་གེ་ལགས། ལགས་སོ་ཟེར་ཞུ་ནི་ལགས། ད་འབྲུག་གི་ཞབས་ཁྲ་འདི་ཏེ་རྔ་བའི་གི་བདུད་རྩི་ཨིན་རུང་འབྲུག་གི་ཞབས་ཁྲ་འདི་མི་གི་བདུད་རྩི་ཨིན་རུང་ད་ད་རེས་ཀྱི་མཐའ་དཔྱད་འགྲན་བསྡུར་འདི་ཏེ་ཨ་ནེམ་ཅིག་གུ་ལྷོད་སོ་ཡི་ཟེར་ཞུ་ནི་ལགས། ཏེ་ཨང་དང་པ་ག་གིས་ཐོབ་རུང་ཏེ་དྲུག་པ་ག་གིས་ཐོབ་རུང་བཞི་པ་ག་གིས་ཐོབ་རུང་དོན་ངོ་མ་འདི་གཅིག་ར་ཨིན། ག་ཅི་སྦེ་ཟེར་བ་ཅིན་ཁོང་ཆ་ཁྱབ་ཀྱིས་ལྕོགས་གྲུབ་འདི་ག་ར་ནཱ་འབྲུག་མི་ཡོངས་ལུ་སྟོན་ཚར་ཡི་ཟེར་ཞུ། ལགས་སོ། ད་ང་བཅས་ཀྱི་ཏེ་ཨང་དྲུག་པ་དེ་ལས་ཨང་ལྔ་པ་དེ་ལས་ཨང་བཞི་པ་སྨོ་ལགས། ཨ་ནི་གི་གྲུབ་འབྲས་འདི་ཏེ་ད་ནཱ་ལྷོད་དེ་གི་སྦེ་ཡོད་ཟེར་ཞུ་ནི། ལགས་སོ་ལགས། བཀའ་དྲིན་ཆེ་ལགས། ངེ་གི་འགན་ཁུར་ཟེར་བའི་ད་ལྟོ་ཚར་གཅིག་ཏེ་ཨང་དྲུག་པ་གི་འདི་སྟོན་གེ་ཟེར་ཞུ་ནི་ལགས། དང་ཤ་ལས་ར་ཞུ་ཡི་ལགས། ཨང་དྲུག་པ་ནང་ལུ་མི་ངོམ་གཉིས་ཡོད་ཟེར་ཞུ་ནི་ལགས། ད་མི་ངོམ་ག་གིས་ཐོབ་ཅི་ག་མ་ཞུ་བའི་ཧེ་མ་ཏེ་དངུལ་ཅན་གྱི་གསོལ་རས་ག་དེམ་ཅིག་ཡོད་ག་ཞུ་གེ་ཟེར་ཞུ་ནི་ལགས། ར་དངུལ་ཅན་གྱི་གསོལ་རས་འདི་མི་ངོམ་རེ་རེ་ལུ་ཏི་རུ་70000་རེ་འདུག་ཟེར་ཞུ་ནི་ལགས། འགོ་འདྲེན་པ་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། 70000་གནང་མི་འདི་ལུ། ལགས་སོ། ཐལ་ཙི་ཅིག་གུ་འདི་བཀའ་དྲིན་བསྐྱང་གནང་ལགས། ལགས་སོ་ལགས། ད་ཁོང་བདུན་གྱི་གྲས་ལས་ཨང་དྲུག་པ་ཐོབ་མི་མི་ངོམ་གཉིས་འདི་ག་ཨིན་མས་གོ་ཟེར་བ་ཅིན་ལགས། གཅིག་འདི་ག་གིས་ཐོབ་ནུག་གོ་ཟེར་བ་ཅིན་འཕྲིན་ལས་ཕུན་ཚོགས་ཨིན་པས་ཟེར་ཞུ་ནི་ལགས། འཕྲིན་ལས་ཕུན་ཚོགས་བཀྲ་ཤིས་བདེ་ལེགས་ལགས། ལགས་སོ། ཨང་དྲུག་པ་ཐོབ་མི་མི་ངོམ་གཉིས་པ་འདི་འབད་བ་ཅིན་བདེ་སྐྱིད་སྒྲོལ་མ་ལགས། བདེ་སྐྱིད་སྒྲོལ་མ་བཀྲ་ཤིས་བདེ་ལེགས་ཡོད་ལགས། ད་ཨང་ལྔ་པ་འདི་ག་གིས་ཐོབ་གོ་ཟེར་བ་ཅིན་མ་ཐོབ་ལས་ར་གསོལ་རས་འདི་ག་དེ་ཅིག་ཡོད་ག་ག་ཅི་ཞུ་གེ་ཟེར་ཞུ་ནི་ལགས། ཨང་ལྔ་པ་ཐོབ་མི་ལུ་འབད་བ་ཅིན་དངུལ་ཅན་གྱི་གསོལ་རས་ཏི་རུ་100000་ཨིན་པས་ཟེར་ཞུ་ནི་ལགས། འགོ་འདྲེན་པ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ། ཨི་ཤཱན་རཱའི་ལགས། ཨི་ཤཱན་རཱའི། ཨི་ཤཱན་རཱའི་ལགས། བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། ཨང་ལྔ་པ་ལེགས་སོ་ཟེར་ཞུ་ནི་ལགས། ལེགས་སོ་ལགས། ཨང་བཞི་པ་ནང་ཐོབ་མི་འདི་ག་ཨིན་རུང་གསོལ་རས་འདི་འབད་བ་ཅིན་དངུལ་ཅན་གྱི་གསོལ་རས་ཏི་རུ་200000་འདུག་ཟེར་ཞུ་ནི་ལགས། ཏེ་འདི་ད་ལུ་དོ་རུང་ཚར་གཅིག་ཐལ་ཙི་གུ་འདི་སྦེ་བཀའ་དྲིན་བསྐྱང་དགོ་པས་ལགས། ལགས་སོ་ལགས། ད་ཨང་བཞི་པ་ནང་ལུ་ཐབ་ཚེ་རིང་ཨིན་པས་ཟེར་ཞུ་ནི་ལགས། ཐབ་ཚེ་རིང་བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། བཀྲ་ཤིས་བདེ་ལེགས་ལགས། བཀྲ་ཤིས་བདེ་ལེགས་ལགས། ཏེ་སྦོམ་ཤོས་ལས་སྦེ་མནོ་བསམ་བཏང་པ་ཅིན་ང་ར་གི་གཟུགས་ལས་ཡང་ཨ་ནི་ཅེཀ་འདི་སྦོམ་མས་ཟེར་ཞུ་ནི་ལགས། ཏེ་འབྲུག་གི་ཞབས་ཁྲ་ཐེངས་དང་པ་གི་ཨང་དང་པ་ཨང་གཉིས་པ་ཨང་གསུམ་པ་འདི་ཏེ་མི་ངོམ་གསུམ་ལུ་ཐོབ་སྟེ་ཡོད་ཟེར་ཞུ་ནི་ལགས། ལུ་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་བསམ་གྱིས་མ་ཁྱབ་པ་ཡོད་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ད་ཨང་གསུམ་པ་གི་གསོལ་རས་འདི་འབད་བ་ཅིན་400000་ལགས། ཨང་གཉིས་པ་འབད་བ་ཅིན་70000་ལགས། ཏེ་ཨང་དང་པ་འདི་ག་ར་གིས་མཁྱེན་ས་ཨིན་ལགས། ད་ཡན་ཅིན་ཕར་ཕྱི་ཁར་ཡོད་མི་གི་ཨི་སུ་ཛུ་གི་སྣུམ་འཁོར་འདི་བདའ་འགྱོ་ནི་ཨིན་ན་ཡང་ཅིན་སློབ་གཉེར་གྱི་གྲོགས་རམ་ལེན་ཏེ་གི་སྦེ་མར་ཕྱི་རྒྱལ་ཁབ་ནང་ལས་མར་དཔེ་ཆ་ལྟ་བར་འགྱོ་ནི་ཨིན་ན་ད་ལྟོ་འདི་གཉིས་ཆ་ར་ཕུལ་འོང་ཟེར་ཞུ་ནི་ལགས། ད་མ་ཁོང་ར་གདམ་ཁ་རྐྱབ་སྟེ་གི་སྦེ་གཅིག་ལུ་འདི་སྦྱིན་བདག་ལུ་ཕུལ་ནི་ཨིན་པས་ཟེར་ཞུ་ནི་ལགས། གཟུགས་གཞི་ལྟ་བ་ཅིན་ངོ་རིས་ལྟ་བ་ཅིན་འདི་གསུམ་ཆ་ར་འོས་འབབ་འདུག། སྐད་བཏང་སྟེ་འབད་ཞུ་རུང་གསུམ་ཆ་ར་ལུ་འོས་འབབ་ཡོད་སྨོ་ལགས། ཨོ་ཇི་གི་ནུབ་བྱང་མཚམས་ཟེར། ལགས་སོ། ཨིན་དེ་འབད་ཞུ་རུང་ར་ཉིནམ་གཅིག་གི་ཚོགས་རྒྱན་སྨོ་ལགས། ཉིནམ་གཅིག་གི་དབང་དང་ལུང་དང་ཟེར་འགྱོ་མི་བཏུབ་པས་ལགས། ཉིནམ་གཅིག་གི་ཚོགས་རྒྱན་ཟེར། ཚོགས་རྒྱན་འདི་ལུ་རག་ལས་པས་ལགས། ག་གིས་ཐོབ་ནུག་གོ་ཟེར་བ་ཅིན་ལགས་ཨང་གསུམ་པ་འདི། འབྲུག་གི་ ཞབས་ཁྲ་གི་ཐེངས་དང་པ་གི་ཨང་གསུམ་པ་འདི་ལགས་ག་ཨིན་མས་གོ་ཟེར་བ་ཅིན། མེན་མས་བོང་ཀུ། མེན་མས་སྨོ་ལགས། ཨོང་འདི་ཁ་ཐུག་ལུ་ཨིན་པས་ཟེར་ཞུ་ནི་ལགས། རྣམ་རྒྱལ་བསྟན་འཛིན། རྣམ་རྒྱལ་བསྟན་འཛིན་ཨང་གསུམ་པ་ཨིན། ཏེ་དང་པ་ར་ཏེ་ང་བཅས་ར་གི་ད་རིས་ནཱ་བྱོན་མི་གི་སྐུ་མགྲོན་གྱི་ཁ་ཐུག་ལས་འབད་ཞིནམ་ལས་ཏེ་ཁ་དར་འདི་ཨིན་མས་ཟེར་ཞུ་ནི་ལགས། བཀྲ་ཤིས་ལེགས་པའི་ཁ་དར་འདི་ཏེ་ལེགས་སོ་ཟེར་ཞུ་ནི་ལགས། དེ་ལས་ད་ཨ་ནི་འདི་ད་ཁོ་ར་གི་དན་རྟགས་བཟུམ་ཅིག་ཨིན་པས་ཟེར་ཞུ་ནི་ལགས། ཨང་གསུམ་པ་ཐོབ་པའི་གི་ངོས་འཛིན་ལུ་རྟགས་མ་ཅིག་བྱིན་དོ་ཟེར་ཞུ་ནི་ལགས། བཀྲ་ཤིས་བདེ་ལེགས་ཡོད་ཟེར་ཞུ་དོ་ལགས། ལགས་སོ་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ་གནམ་མེད་ས་མེད་བཀའ་དྲིན་ཆེ་ལགས། རྣམ་རྒྱལ་བསྟན་འཛིན་ཁ་ཐུག་ལས་ཞུ་ནི་རེ་ཡོད་པ་ཅིན། ཨ་ནི་ཏེ་དྲག་ཤོས་གསུམ་མ་ནང་ལུ་བསྐྱལ་གནང་མི་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་སོ། འབྲུག་གི་ཞབས་ཁྲ་གི་རྒྱལ་རྟགས་འདི་ག་གིས་འབག་འོང་ག། ད་ཨ་ནི་སྟོན་ནི་གི་དུས་ཚོད་རན་ཅི་ཟེར་ཞུ་ནི་ཨིན་ལགས། ཏེ་ཨང་དང་པ་སྟོན་ནི་གི་འདི་ང་སང་ནཱ་འདི་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལག་ཚར་ཅིག་ཐེབས་གེ་སྨོ་ལགས། ཨིན་པས་ལགས། ཁེ་མི་ག་ལགས། ཁེ་མི་ལགས། ཁེ་མི་ཁེ་མི། ལགས་སོ། པ་ལགས་སྦོམ་འདུག་མས། འབྲུག་གི་ཞབས་ཁྲ་ཐེངས་དང་པ་གི་རྒྱལ་རྟགས་འདི་ཀྲོང་གསར་ལུ་འགྱོ་ནི་ཨིན་ན། བཀྲ་ཤིས་སྒང་ལུ་འགྱོ་ནི་ཨིན་ན། ཉི་ཤར་དཔལ་རི་ལ་རྒྱལ་ནི་འགྱོ་མི་ཨིན་མས་ཟེར་ཞུ་ནི་ལགས། ཁོ་ཅིག་དང་མོ་ཅིག་ཨིན་མས་སྨོ་ལགས། ཨིན་པས་ལགས། ཨིན་པས་ལགས། ལགས་སོ། བར་མཚམས། ཨ་ལས་བོང་ཀུ་གཅིག་ཁར་འབད་ཡ། འབྲུག་གི་ཞབས་ཁྲ་གི་ཐེངས་དང་པ་གི་ཐེངས་དང་པ་གི་ཨང་དང་པ་འདི་ག་གིས་ཐོབ་ནུག་གོ་ཟེར་བ་ཅིན། གཅིག་ལགས། ད་རེས་ཚར་ཅིག་ཡ། གཉིས། གཉིས་ལགས། གཉིས་དང་ཕྱེད་ཀ་ལགས། ག་གིས་ཐོབ་ནི་བཟུམ་ཅིག་འདུག་ལགས། ཀྲོང་གསར་ཨིན་ན་ལགས། བཀྲ་ཤིས་སྒང་ལགས། དུས་ཅི་སྤྱི་ལོ་2024ལགས། འབྲུག་གི་ཞབས་ཁྲ་ཐེངས་དང་པའི་མིང་གཏམ་འདི་རྒྱལ་རྟགས་འདི་ལགས། ག་གིས་ཐོབ་ནུག་གོ་ཟེར་བ་ཅིན། ཏེ་བོང་ཀུ་གཅིག་གཉིས་གསུམ། གཅིག། གཉིས་ལགས། གསུམ། ལགས་སོ་ལགས། འདི་ག་གིས་ཐོབ་ནུག་གོ་ཟེར་བ་ཅིན་ཚེ་བརྟན་དབང་མོ། བཀྲ་ཤིས་བདེ་ལེགས་ལགས། ལགས་སོ་ལགས། ཚེ་བརྟན་དབང་མོ་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། ད་ཨང་དང་པ་ར་ཨང་གཉིས་པ་གི་གསོལ་རས་གནང་ནི་གི་དོན་ལུ་རེ་ཏ་ན་ཨེ་ཌུ་ཀེ་ཤཱན་གྱི་སི་ཨི་ཨོ་ནཱ་བྱོན་ཏེ་བཀའ་དྲིན་བསྐྱང་གནང་ལགས། དེ་ལས་ཨང་དང་པ་གི་གསོལ་རས་གནང་ནི་གི་དོན་ལུ་འདི་ང་བཅས་ར་གི་སྐུ་མགྲོན་གཙོ་དྲག་ཤོས་ཕུརཔ་རྡོ་རྗེ་ནཱ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་ལགས། དང་པ་ར་ཨང་གཉིས་པ་འདི་ཕུལ་གེ་ཟེར་ཞུ་ནི་ལགས། ལེགས་སོ་ཟེར་ཞུ་ནི་ལགས། ལགས་སོ་ལགས། ཨ་ནི་བཟུམ་ཅིག་འབད་བ་ཅིན་སི་ཀོ་ལར་ཤིཔ་ལགས། ཏེ་སློབ་གཉེར་པྲོ་གརམ་གྱི་ཏེ་བརྒྱ་ཆ་འབད་བ་ཅིན་བརྒྱ་ཆ་75གི་ཏེ་ལག་ཁྱེར་འདི་ཨིན་མས་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ། ལེགས་སོ་ཟེར་ཞུ་ནི་ལགས། མཇུག་ར་དངུལ་ཅན་གྱི་གསོལ་རས་འདི་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ར་གསོལ་རས་དངུལ་ཀྲམ་འབུམ་7ཨིན་ཟེར་ཞུ་ནི་ལགས། བཀྲ་ཤིས་བདེ་ལེགས་ལགས། ལགས་སོ་ལགས། འབྲུག་གི་ཞབས་ཁྲ་གི་ཏེ་ཐེངས་དང་པ་གི་ཨང་དང་པ་འདི་ཏེ་ག་ཨིན་སྨོ་ཟེར་བ་ཅིན་ཏེ་ཚེ་བརྟན་ཨིན་མས་ཟེར་ཞུ་ནི་ལགས། ཏེ་དེ་རུང་ལས་བརྟེན་ཏེ་གིས་སྦེ་ད་ལྟོ་ཏེ་ང་བཅས་ར་གི་སྐུ་མགྲོན་གཙོ་བོ་གི་ཕྱག་ལས་སྦེ་ཏེ་ཁ་དར་ཡོད་ག་ཡོད་ཟེར་ཞུ་ནི་ལགས། བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། ལེགས་སོ་ཟེར་ཞུ་ནི་ལགས། ཨང་དང་པ་གི་ཏེ་རྒྱལ་རྟགས་དང་གཅིག་ཁར་ལུ་སྣུམ་འཁོར་ཨི་སུ་ཛུ་གི་ཏེ་ལྡེ་མིག་ཅིག་བཞེས་མི་ག་ར་ཡོད་ཟེར་ཞུ་ནི་ལགས། ལགས་སོ་ཟེར་ཞུ་ནི་ལགས། བཀྲ་ཤིས་བདེ་ལེགས་གོངམ་སྦེ་ར་ཡོད་ཟེར་ཞུ་ནི་དང་གཅིག་ཁར་ལུ་ད་ཏེ་མི་སེར་ནང་ཁག་ཆེ་བའི་གི་ལག་ཁྱེར་འདི་ཚུ་ཡང་ཕར་ལས་ཞུ་ག་ར་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ར་མི་དབང་ ཏེ་ཡབ་སྲས་ཚུ་གི་ཏེ་སྐུ་པར་ཡང་ཡོད་ཟེར་ཞུ་ནི་ལགས། ཏེ་དོ་རུང་ཡང་ཡོད་ལགས། དོ་རུང་ཡང་ཡོད། ད་ཁྱོད་ར་ཨང་དང་པ་ཐོབ་པས། ད་གནམ་མེད་ས་མེད་ཏེ་སླབ་ན་རུང་ཡང་འདྲེ་དགོ་པས། ཏེ་ད་སྨོ་ཤིག་ལགས། ཨ་ནི་འདི་ཏེ་ང་བཅས་ར་གི་སློབ་གཉེར་པོ་གརམ་གྱི་ཏེ་ལག་ཁྱེར་འདི་ཨིན་ཟེར་ཞུ་ནི་ལགས། བརྒྱ་ཆ་ལས་བརྒྱ་སྦེ་ཏེ་རཏ་ན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་གིས་གནང་སྟེ་ཡོད་ཟེར་ཞུ་ནི་ལགས། བཀྲ་ཤིས་བདེ་ལེགས་སྦོམ་སྦེ་ར་ཡོད་ཟེར་ཞུ་དོ་ལགས།